སྦེ་མནོ་སྟེ་དོགས་གཅོད་གོ་སྒྲིག་ལས་ཞུ་བ་ཅིག་འདུག་ལགས། ལགས་བཀའ་དྲིན་ཆེ་ལགས་མི་ཚོགས་དཔོན། ད་ང་བཅས་ལྡོག་ཕྱོགས་ཚོགས་པའི་ཁ་ཐུག་ལས་གཞན་དེ་ཅིག་ད་རིས་གྲོས་གཞི་གསུམ་ཕུལ་ནི་སྦེ་མནོ་བསམ་བཏང་བཏངམ་ཨིན་ལགས། ཏེ་ཁ་སྐོང་འདི་གཞན་ཅིག་ལྟ་བཤལ་གྱི་སྐོར་ལས་ཏེ་གཅིག་འདི་ང་བཅས་ར་གྲོང་གསེབ་སེལ་ཚུལ་ཉེན་བཅོལ་གྱི་སྐོར་ལས་ཏེ་ཨིན་དེ་ར་འབད་དེ་འབད་རུང་ད་དུས་ཚོད་གནམ་མེད་ས་མེད་མིན་འདུག། ཏེ་མི་སེར་ལུ་ཁྱབ་ཆེ་ཏོག་ཏོ་ཏེ་སྟབས་མ་བདེཝ་འདི་ད་རིས་གྲོང་གསེབ་གཡུས་ཁ་ལས་ཕར་ཏེ་མི་སེར་ལུ་དཀའ་ངལ་སེལ་དགོ་པ་ཅིན་ཏེ་ཨ་ནི་གཉིས་འདི་མ་པ་ང་བཅས་སྒྲིག་བཀོད་ཀྱི་ཐོག་ལས་ཞུ་ནི་གི་གོ་སྐབས་ཐོབ་ཅི། ཨ་ནི་འབད་ནི་འདི་གིས་ད་རིས་ཨ་ནི་གུ་ཅིག་ཕུལ་གེ་ཟེར་ཨ་ནི་ང་བཅས་ཀྱིས་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་མི་རྗེ་ཚོགས་དཔོན་གྱིས་ཏེ་གོ་སྐབས་གནང་མས། ཏེ་ང་བཅས་ར་ད་རིས་ནཱ་ལུ་གྲོས་དོན་གཅིག་ལས་བརྒལ་མེད་འདི་ཏེ་ང་བཅས་ཀྱིས་དུས་ཚོད་ཡོངས་སུ་རྫོགས་པ་སྦེ་ར་སྤྱོད་དེ་གིས་སྦེ་ཏེ་གསུང་གྲོས་གནང་ནི་གི་གོ་སྐབས་ཅིག་གནང་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ང་རའི་ཁ་ཐུག་ལས། ད་ད་ལྟོ་ཞུ་དོ་བཟུམ་སྦེ་ར་ཨིན་ལགས། ད་ཨ་ནི་འདི་ད་གྲོང་གསེབ་ནང་ལས་ཕར་གཡུས་སྒོ་ལས་ཕར་དཀའ་ངལ་ཁྱབ་ཆེ་ཏོག་ཏོ་ཡོད་པའི་གི་དཀའ་ངལ་ར་ཨིན་ཟེར་ཞུ་ནི་ལགས། ཏེ་ང་ར་གིས་དཔེ་སྦེ་ཞུ་བ་ཅིན་ཁ་ཙ་ང་ར་པན་མང་འདེམས་ཁོངས་ནང་ལུ་ཏེ་ང་ར་གི་འདེམས་ཁོངས་ནང་འགྱོ་སྟེ་འབད་དེ་འབད་རུང་ཏེ་མི་སེར་མང་ཤོས་ཀྱིས་ཏེ་ཡོདཔ་ཅིག་ཁོང་གིས་ཏེ་གནམ་མེད་ས་མེད་ཀྱི་སྐྱིད་སྡུག་བཤད་དེ་གིས་སྦེ་ར་ཏེ་ཅིག་ཨ་ནི་ཞུ་ཡི་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ད་རིས་ཁྲོམ་གསརཔ་ནང་ལུ་ཁྲོམ་འདི་གཞི་བཙུགས་མ་འབད་ཕར་སབ་ཊ་ཨ་ཅི་ལོ་ཕར་སི་ཊག་ཅར་པི་ལེན་ཅིག་བཟོ་ཚར། ཏེ་དེ་འབདཝ་ད་ལུ་ཏེ་ཁྲལ་འདི་བཀལ་ཨ་ནི་གི་ཅིག། དེ་ལས་གསུམ་པ་ཟེརཝ་ད་ལུ་ཏེ་མ་ཨ་ནི་དང་འབྲེལ་བ་ར་ཡོད་པ་ལགས། ཏེ་ཨ་ནི་པན་མང་གི་ཁྲོམ་གྱི་ཏེ་མ་པ་ཕར་སི་ཊག་ཅར་པི་ལེན་འདི་ཆ་འཇོག་གྲུབ་ནུག། ད་ཨ་ནི་ནང་ལུ་ཁྱིམ་འདི་ཐོག་གཅིག་ཐོག་གཉིས་ཐོག་གསུམ་སྦེ་ཏེ་ཨ་ནི་སོ་སོ་སྦེ་བཀོད་ད་ནུག་ཞུ་ནི་ལགས། ཏེ་མ་གི་ང་བཅས་ཀྱིས་ཧ་གོ་དོ་བཟུམ་ཅིག་འབད་བ་ཅིན་ཏེ་ད་རིས་ནངས་པ་གྲོང་གསེབ་ལས་ཕར་ར་འབད་རུང་ཏེ་ཁྱིམ་འདི་ཐོག་གསུམ་འདི་ཨིན་ཅི་མིན་ཅི་རྐྱབ་ཆོགཔ་སྦེ་ཨིན། ཏེ་ཨ་ནི་ཚུ་གིས་ཡང་ཏེ་ང་བཅས་ནཱ་ང་བཅས་མ་རྐྱངམ་ཅིག་མེན་པས་ལགས། ཨ་ནི་གིས་ཡང་ཏེ་གཞུང་གི་ཁ་ཐུག་ལས་ཧིང་སངས་ས་ཅིག་སེལ་དགོཔ་འདུག་ཟེར་ཞུ་ནི་ལགས། ཏེ་མ་པན་མང་བཟུམ་གྱི་ས་གོ་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཕར་ས་བརྒྱད་པ་ནང་ལས་ཕར་ཁྱིམ་ཐོག་བཞི་བཞི་ལྔ་ལྔ་རེ་རྐྱབ་མས། ཏེ་མར་ལས་མར་འདི་ག་ས་ག་ར་ཐང་ཡི་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཡང་ཏེ་སེལ་དགོཔ་འདི་ལེ་ཤ་ཡོད་ཟེར་ཞུ་ནི་ལགས། ད་ད་ལྟོ་ནཱ་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ལགས། ང་བཅས་ཀྱིས་ད་སོ་སོ་འདི་ར་ལགས། ང་བཅས་ར་གིས་ཕྱག་ལཱ་ག་ཅི་ར་གནང་སྟེ་འབད་རུང་རྒྱལ་ཡོངས་ཀྱི་དམིགས་པ་མཐའ་མཇུག་འདི་ག་ཅི་ཨིན་ན། ཨ་ནི་འདི་གུ་གཞི་བཞག་སྟེ་གིས་སྦེ་ལཱ་འདི་ཨ་ནཱ་ལས་ལྟ་སྟངས་འདི་སྦེ་ང་བཅས་ཀྱིས་སྲིད་བྱུས་དང་ཁྲིམས་ག་ཅི་ར་བཟོ་སྟེ་འབད་དེ་འབད་རུང་ཨ་ནཱ་ལས་ལྟ་སྟངས་འདི་གིས་སྦེ་རྒྱལ་ཡོངས་ཀྱི་དམིགས་པ་འདི་ག་ཅི་ཨིན་ན་ཨ་ནི་སྒྲུབ་ནི་གི་དོན་ལས་སྦེ་བཟོ་དགོ་པས་ཞུ་ནི་ལགས། ཏེ་ང་བཅས་ཀྱིས་འབད་བ་ཅིན་ལགས། ཁག་ཆེ་ཤོས་ཆེ་ཤོས་འདི་ཏེ་ག་ཅི་སྨོ་ཟེར་བ་ཅིན་ཧེ་མ་ང་བཅས་གཞུང་དང་པའི་སྐབས་ལུ་ཡང་ཏེ་ཨ་ནི་ཁས་བླངས་གསལ་བསྒྲགས་ནང་ར་ཡོད་ཞུ་ནི་ལགས། Roof over every family ཟེར། Roof over every person ཟེར། ཏེ་ང་བཅས་ར་གི་དཔལ་འབྱོར་གྱི་རིག་པ་ལྷབ་སྟེ་འབད་དེ་འབད་རུང་food, shelter and clothing ཟེར་མི་འདི་ཨ་ནི་གསུམ་འདི་དེ་གི་ནང་དོན་ལས་ཁྱིམ་འདི་མས་ལགས། ང་བཅས་མི་ལུ་དགོཔ་འདི་ངེས་པར་དུ་ཏེ་ཁག་ཆེ་བ་འདི་དང་པ་དེ་ར་དམིགས་ཡུལ་སྒྲུབ་དགོཔ་འདི་ཁྱིམ་འདི་མས་ལགས། མི་གཅིག་ལུ་ང་ལུ་ཁྱིམ་གཅིག་ཡོད་པ་ཅིན་ཟེར་བའི་གི། ད་ཨ་ནི་འབདཝ་ད་ལུ་ད་ང་གིས་ད་ལྟོ་ཞུ་དགོ་མི་འདི་ལགས། གཞུང་གི་དམིགས་པ་འདི་ཡང་ད་ལྟོ་ཁྲིམས་དང་སྒྲིག་གཞི་བཟོ་མི་འདི་ལེགས་ཤོམ་འདུག་ཟེར་ཞུ་ནི། འདི་ལུ་དགག་པ་དང་ཧེ་མ་ཆེཝ་མེད་ཟེར་ཞུ་ནི་ལགས། ཏེ་གཞུང་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱི་ལམ་ལུགས་དང་ཏེ་སྒྲིག་གཞི་ཅིག་འདི་དགོ་པས་ལགས། རྒྱལ་ཁབ་ཀྱི་ཁྱིམ་གྱི་བཟོ་བཀོད་དེ་ལས་ད་ཅི་ནཱ་ཞབས་ཏོག་བློན་པོ་གིས་ཞུ་དོ་བཟུམ་སྦེ་ཏེ་འབྱུང་བ་བཞི་གི་རྐྱེན་ངན་ལས་བརྟེན་ཏེ་གིས་སྦེ་ག་དེ་སྦེ་ཉེན་སྲུང་འབད་ནི་ཨིན་ན། དེ་ལས་ད་ཅི་ནཱ་འཐུས་མི་ཚུ་གིས་ཞུ་དེ་ལགས། ཨ་ནི་བཟོ་བཀོད་དགོ་པའི་གི་ཁུངས་འདི་ད་རུང་ཅིག་འདི་ཏེ་ཁྱིམ་རྐྱབ་ད་ལུ་གི་སྐྱིན་འགྲུལ་དགོ་པ་ཅིན་ཨ་ནི་གི་དོན་ལས་ཕན་ཐོགས་སོ་ཟེར་ཁྱོད་ར་ལུ། ད་ཨ་ནི་འབད་ནི་འདི་གིས་བཟོ་བཀོད་ཡོདཔ་འདི་བཟོ་བཀོད་བཟོ་དགོཔ་འདི་ཁག་ཆེ་ཟེར་མི་འདི་ཁུངས་དེ་སྦེ་བཀལ་ས་མཐོང་ཡི་ཞུ་ནི་ལགས། ད་ཨ་ནི་ལས་ཏེ་གནམ་མེད་ས་མེད་ཁུངས་ཅིག་འདུག་ཟེར་ཞུ་ནི་ལགས། ད་ཨིནམ་ད་ལུ་ད་མི་སེར་ལུ་ད་ལྟོ་སྟབས་མ་བདེཝ་འདི་ངོ་མ་འདི་ག་ཅི་ཡོད་ཟེར་བ་ཅིན་ཏེ་ཁྱིམ་འདི་རང་གི་ས་ནང་ཡང་རྐྱབ་མས་ལགས། རང་གི་རྒེད་འོག་མེན་པའི་གི་ས་གོ་སོ་སོ་ནང་འགྱོ་སྟེ་ཡང་མི་སེར་གྱིས་ཁྱིམ་རྐྱབ་ཨིན་པས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་སོ་སོ་འདི་ར་ང་བཅས་ར་ད་རིས་ནཱ་མི་སེར་གྱིས་ཏེ་ང་ཁྱིམ་ཅིག་རྐྱབ་དགོ་པས་ཟེར་ངེ་གི་ལག་པ་ལུ་ཏི་རུ་འབུམ་གཅིག་དང་འབུམ་གཉིས་ལས་བརྒལ་མིན་འདུག་ལགས། ད་ཨ་ནི་འདི་འབདཝ་ད་ལུ་ང་ཁྱིམ་ཅིག་རྐྱབ་དགོ་པའི་རེ་འདོད་ཅིག་སྦོམ་བསྐྱེད་དེ་གིས་སྦེ་འབདཝ་ད་ལུ་ཏེ་ལག་པ་ལུ་ཏི་རུ་འབུམ་གཅིག་དང་འབུམ་གཉིས་ལས་བརྒལ་མེད། ཏེ་ས་ཁྲ་ལུ་ཏི་རུ་སྟོང་ཕྲག་50་འབུམ་རེ་རེ་འགྱོཝ་མས་ཟེར། ད་ཨ་ནི་འབདཝ་ད་ལུ་ང་ཁྱིམ་རྐྱབ་ནི་སྨོ་བཟོ་བཀོད་འདི་བཟོ་ནི་སྨོ་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱི་གདམ་ཁ་འདི་ ཨ་ནི་གི་བར་ན་ལས་ཕར་ང་བཅས་ཀྱིས་བཟོ་དགོཔ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ཅི་ནཱ་འཐུས་མི་ཚུ་གིས་ཞུ་དོ་བཟུམ་སྦེ་ད་བསིལ་ས་གི་ཁྱིམ་འདི་རྐྱབ་འགྱོ་བ་ཅིན་སྤྱིར་བཏང་གི་བཟོ་བཀོད་ཅིག་དགོ་པས། དེ་ལས་གློག་མེ་གི་བཟོ་བཀོད་ཅིག་དགོ་པས། ཆུ་དུང་གི་བཟོ་བཀོད་ཅིག་དགོ་པས། དེ་ལས་དེ་གཅིག་ཁར་ལུ་བཟོ་བཀོད་འདི་བཟོ་དགོ་པ་གིས་མ་ཚད་གྲོང་གསེབ་ལས་ཕར་ཏེ་བཟོ་བཀོད་ཀྱི་བཟོ་རིག་པ་འདི་ཚུ་ཐོབ་པ་གནམ་མེད་ས་མེད་ལཱ་ཁག་ཨིན་པས་ལགས། ཐོབ་སྟེ་ར་འབད་དེ་འབད་རུང་དཀའ་ངལ་ངེས་ཏིག་འདི་ཏི་རུ་འདི་ར་ཨིན་ཞུ་ནི་ལགས། ཏི་རུ་མེདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏི་རུ་གནམ་མེད་ས་མེད་འགྱོཝ་མས་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་གཞུང་གི་ཁ་ཐུག་ལས་རྒྱལ་ཡོངས་ཀྱི་མིག་དཔེ་ང་བཅས་ར་བཟའ་ཚང་རེ་རེ་ནང་ལུ་མི་རེ་རེ་གིས་ང་བཅས་ར་ཁྱིམ་གཅིག་ཡོདཔ་ཅིག། དེ་ལས་ཉེན་སྲུང་འདི་ཡང་ཏེ་འདི་ནང་ལས་ཐོབ་མ་ཕོགཔ་ཅིག་མཛད་དགོ་ཟེར་ཞུ་ནི་ལགས། ཨིན་ནི་འདི། ད་ཨ་ནི་འབདཝ་ད་ལུ་སྒྲིག་གཞི་དང་ལམ་ལུགས་ག་ཅི་ར་འབད་དེ་འབད་རུང་ད་ཨ་ནི་གི་ཨ་ནི་གཉིས་ཆ་ར་ཏེ་ང་བཅས་ཀྱིས་ཏེ་དགའ་ཚོར་སྦེ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་ད་རེས་ནངས་པ་ང་བཅས་ར་གི་མི་འདི་ཚུ་ཨོསི་ཊྲེ་ལི་ཡ་འགྱོ་མི་འདི་ག་ཅི་ལས་བརྟེན་ཏེ་འགྱོཝ་སྨོ་ལགས། ང་ལུ་ས་ཅིག་ཡོད་དེ་ར་འབད་དེ་རུང་ང་ཁྱིམ་ཅིག་རྐྱབ་མ་ཚུགས་ནི་གིས་ཨིན་ལགས། ཨ་ནི་མཐའ་མཇུག་ལུ་ལྷོདཔ་ད་ལུ་ང་བཅས་ར་མི་རེ་རེ་གིས་བཟའ་ཚང་རེ་རེ་གིས་ཁྱིམ་ཅིག་རྐྱབ་ཚུགས་པའི་གི། ལགས་སོ། ཏེ་གོ་སྐབས་ཅིག་འདི་བཟོ་དགོཔ་འདི་ཁག་ཆེ་ཞུ་ནི་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ།